ལྷ་དང་ལྷ་མིན་ཅོད་པན་གྱིས། ཞབས་ཀྱི་པདྨོ་ལ་བཏུད་དེ། ཕོངས་པ་ཀུན་ལས་སྒྲོལ་མཛད་མ། སྒྲོལ་མ་ཡུམ་ལ་ཕྱག་འཚལ་ལོ། འགྲོ་བ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། ཟུང་འཇུག་རྡོ་རྗེ་འཆང་གི་གོ་འཕང་མཆོག་ལ་འགོད་པར་བྱ། དེའི་ཆེད་དུ་དམ་པའི་ཆོས་ཟབ་མོ་གསན་ནས་ཚུལ་བཞིན་ཉམས་སུ་བླང་བར་བགྱིའོ་སྙམ་པའི་ཐུགས་རིན་པོ་ཆེ་ལེགས་པར་གསལ་བཏབ་ནས་གསན་པར་འཚལ། ད་དམ་པའི་ཆོས་ཉན་མི་གི་སྐབས་སུ་ལུ་ཏེ་ང་བཅས་ར་དམ་པ་གསུམ་གྱི་རྩིས་ཟིན་དགོ། སྦྱོར་བ་སེམས་བསྐྱེད་དམ་པ་ཟེར། བསམ་པ་བྱང་ཆུབ་ཀྱི་སེམས་ཀྱི་རྩིས་ཟིན་ཏེ་སྦེ་འགྲོ་བ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་བསྒྲལ་ཏེ་སྦེ་རྣམ་མཁྱེན་རྫོགས་པའི་བྱང་ཆུབ་ཀྱི་གོ་འཕང་ལུ་བཀོད་ནི་གི་དོན་ལུ་ང་གིས་ཆོས་ཉན་ནི་ཟེར་བསམ་པ་བྱང་ཆུབ་ཀྱི་སེམས་ཅིག་བསྐྱེད་དེ་སྦེ་ཏེ་དམ་པའི་གི་ཆོས་འདི་ཉན། དམ་པའི་ཆོས་ཉན་མི་གི་སྐབས་སུ་ལུ་ཏེ་ང་བཅས་ར་ད་བཤད་ཐོ་གི་ཞོར་ཁ་སྦེ་ཏེ་སེམས་གཞན་ཁ་ལས་ཕར་ཡེངས་སྡོད་ནི་སྦེ་སྤྱོད་ལམ་མ་མཛེས་པ་སྦེ་ཏེ་ཨ་ནི་སྦེ་མེན་མ་ཤེས་ན་དམ་པའི་ཆོས་ཉན་མི་གི་སྐབས་སུ་ལུ་ཏེ་སེམས་འདི་དྲན་ཤེས་ཀྱིས་ཟིན་ཏེ་སྦེ་ཤེས་ན་ཏེ་ཆོས་ཀྱི་ཚིག་དོན་རེ་རེ་བཞིན་དུ་ཏེ་རྣམ་ཅོ་ཁ་ལུ་ཐོས་པའི་སྐབས་སུ་ལུ་ཏེ་རྣ་བ་གང་ཤར་སྦེ་བཞག་མ་ད་པར་ཏེ་སེམས་ལུ་བསྐྱེད་དེ་སྦེ་སེམས་འདི་ལུ་ངེས་ཤེས་འདྲོངམ་ཅིག་སྦེ་ཤེས་ན་ཏེ་ཨ་ནི་སྦེ་ཉན་དགོ་ཟེར། ཏེ་ཨ་ནི་སྦེ་ཉན་པ་ཅིན་དམ་པའི་ཆོས་ཀྱི་ཚིག་དོན་འདི་ཏེ་རང་གི་སེམས་ལུ་ཏེ་ཕན་ཐོགས་སྦོམ་སྦེ་འབྱུང་ཚུགས། སེམས་ལས་མ་བརྗེད་པར་བཞག་ཚུགས་པས་ད། ཏེ་ཨ་ནི་འབད་ནི་འདི་གིས་ཆོས་ཉན་མི་སྐབས་སུ་ལུ་དྲན་ཤེས་བསྟེན་ཏེ་ན་ཡ་ཨ་ནི་གསུངམ་མས། ཨ་ནི་སླབ་མས། ཏེ་ཨ་ནི་སྦེ་གོ་དགོ་པས། ཨ་ནི་སྦེ་ཐོས་ནི་འདུག་པ་ཟེར་སེམས་འདི་ལུ་རེ་རེ་བཞིན་དུ་ཐུགས་བསྐྱེད་དགོ་པས་ད། དྲན་ཤེས་ཀྱིས་བཟུང་དགོ་པས་ད། དེ་ལས་དམ་པའི་ཆོས་འདི་ཉན་ཚར་བའི་གི་རྗེས་སུ་ལུ་ཏེ་དེ་ལས་ཏེ་ཉིནམ་རེ་རེ་བཞིན་དུ་དམ་པའི་ཆོས་འཆད་ཉན་འབད་བའི་གི་དགེ་རྩ་བསྔོ་ནི་འདི་རྗེས་བསྔོ་བ་དམ་པ་ཟེར་སླབ། ཏེ་ཨ་ནི་ང་བཅས་ར་ཏེ་དགེ་བ་ག་ཅི་ལས་རྒྱ་ཆེ་བ་ཅིག་དམ་པའི་ཆོས་འཆད་ཉན་འབད་མི་འདི་ལུ་ཡོད་པས་ད། ཏེ་ཨ་ནི་འབད་ནི་འདི་གིས་ཆོས་འདི་ཉན་ཚརཝ་ཅིག་ཆོས་ཉན་པ་ལས་བྱུང་བའི་གི་དགེ་བའི་ཚོགས་འདི་གིས་ཏེ་སེམས་ཅན་ཐམས་ཅད་ལས་ངན་སྒྲིབ་པ་དག་བཅུག་ཟེར། སེམས་ཅན་ཐམས་ཅད་འཁོར་བ་སྡུག་བསྔལ་ལས་གྲོལ། རྫོགས་པའི་བྱང་ཆུབ་གོ་འཕང་ཐོབ་པའི་རྒྱུ་སྦེ་འགྱུར་བཅུག་ཟེར། ཨ་ནི་སྦེ་ཏེ་རྒྱུ་ལས་དགེ་རྩ་བསྔོ་སྨོན་ལམ་བཏབ་སྦེ་སྦེ་ཏེ་ཨ་ནི་སྦེ་མཛད་དགོ་ཟེར་ཞུ་ནི། ད་ད་རེས་ནཱ་ལུ་ཏེ་ང་བཅས་ར་རྗེ་བཙུན་སྒྲོལ་མའི་གི་འདོན་ཆ་གི་ཏེ་ད་བཤད་པ་འདི་རྐྱབ་ད་ལུ་ཏེ་འགོ་སྐྱབས་འགྲོ་མ་རྣམས་བཞི་སྐོར་ལས་མར་སྦེ་ཏེ་འགོ་བཙུགས་ཏེ་སྦེ་འོང་དོ། ཏེ་མ་གཞི་དགེ་བའི་གི་ཏེ་བྱ་བ་ཏེ་ང་བཅས་ར་ཁ་ཐུན་དགེ་སྦྱོར་ག་ཅི་ར་བཏང་སྟེ་འབད་ས་ཅི་རུང་འགོ་འདི་སྐྱབས་འགྲོ་མ་རྣམས་བཞི་སྐོར་འདི་གིས་སྦེ་བཙུགས་ཏེ་སྦེ་འོང་དོ་བ་ཨིན་མས་གོ་ཤིག། ད་ཨ་ནི་འབདཝ་ད་ལུ་ད་སྐྱབས་འགྲོ་མ་རྣམས་བཞི་སྐོར་འདི་གི་དོན་དག་རགས་རགས་ཅིག་ད་ཁྱེད་ཆ་ཁྱབ་ཀྱིས་ཧ་གོ་དགོ་པས་ད། ཏེ་མ་གཞི་སྐྱབས་འགྲོ་མ་རྣམས་བཞི་སྐོར་འདི་གི་ད་དོན་གྱི་བཤད་པ་འདི་ཏེ་ཕྱི་ནང་གསང་གསུམ་སྦེ་ཡོད་པས། ཏེ་ཨ་ནི་བཟུམ་སྦེ་བཤད་དེ་སྦེ་འགྱོ་བ་ཅིན་ཏེ་ད་ཁྱེད་ཀྱིས་གོ་ཚུགས་པ་ཡང་ལཱ་ཁག་ཨིན། ད་ལྟོ་ནི་ཁ་ལུ་ཏེ་ཆོས་ཉན་པ་འདི་ག་ར་ཁྱེད་ར་འཇིག་རྟེན་ཁྱིམ་པ་ཙང་ཙ་སྦེ་སྦེ་འབད་ནི་འདི་གིས་ཁྱེད་རའི་གི་བློ་དང་འཚམས་སྦེ་ཞིནམ་ལས་ཁྱེད་ཀྱིས་མ་ནམ་མཁའ་དང་མཉམ་པའི་ཟེར་མི་གི་ཚིག་ཅིག་བརྗོད་པའི་སྐབས་སུ་ལུ་དེ་དང་བསྟུན་པའི་གི་དོན་ཅིག་དྲན་ཤེསཔ་ཅིག་སྦེ་ཞིནམ་ལས་ཏེ་དེ་གི་དོན་དག་ཏེ་ད་ཁྱེད་རའི་གི་བློ་དང་འཚམས་པ་སྦེ་ཞིནམ་ལས་ཏེ་ཤེས་ནི་ཨིན་ཟེར། ད་སྐྱབས་འགྲོ་མ་རྣམས་བཞི་སྐོར་ནང་ལུ་དང་པ་ར་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ་ཟེར། ད་འགོ་འདི་ར་ང་བཅས་ར་མ་ཟེར་བཙུགས་ཏེ་ཡོད་པས་ད། ད་ཨ་ནི་མ་ཟེར་མི་འདི་ག་ལུ་གོ་ནི་སྨོ་ཟེར་བ་ཅིན་མ་ཟེར་མི་འདི་ང་བཅས་ར་གི་ལུས་རྟེན་བསྐྱེད་པའི་གི་ཏེ་དྲིན་ཅན་གྱི་མ། དྲིན་ཅན་གྱི་ཨའི་འདི་ལུ་མ་ཟེར་གོ་ནི། དྲིན་ཅན་གྱི་ཕམ་འདི་ལུ་མ་ཟེར་གོ་ནི། ད་ཨ་ནི་འགོ་ལས་ར་དྲིན་ཅན་གྱི་ཕམ་འདི་གི་མིང་འདི་བརྗོད་བཞག་དགོ་མི་འདི་དོན་དག་ག་ཅི་སྨོ་ཟེར་བ་ཅིན་ང་བཅས་ཆ་ཁྱབ་ལུ་བཀའ་དྲིན་ཆེ་ཤོས་འདི་མི་ཚེ་འདི་ནང་ལུ་ང་བཅས་ཐར་པའི་གི་ལུས་རྟེན་ཅིག་དལ་འབྱོར་མིའི་ལུས་རྟེན་ཅིག་བྱིན་མི་འདི་ཨ་ནི་མ་འདི་འབད་བཏུབ་པ་ཏེ། ཨ་ནི་འབད་ནི་འདི་གིས་མ་ཟེར་ཏེ་དང་པ་ར་བཀའ་དྲིན་ཅན་གྱི་དྲིན་ཅན་གྱི་མ་འདི་གི་མཚན་འདི་བརྗོད་བཞག། ད་ཨ་ནི་མ་འདི་གི་མཚན་འདི་བརྗོད་པའི་སྒང་ལས་ཁྱེད་ཀྱིས་ག་ཅི་འབད་དགོ་ཟེར་བ་ཅིན་དང་པ་ར་ཏེ་དེ་ལས་རང་གི་མ་འདི་གི་དྲིན་དྲན་དགོ་པས་ད་ཁྱེད་ཀྱིས། ཨིན་སྨོ་གོ། ཕ་མ་འདི་ང་བཅས་ལུ་ག་དེམ་ཅིག་གི་བཀའ་དྲིན་ཆེ་དྲགས་ཨིན་ན་ཟེར་ཨ་ནི་གི་དྲིན་ཅིག་དྲན་དགོ། ཏེ་ཕམ་འདི་ང་བཅས་ལུ་ག་དེམ་ཅིག་གི་བཀའ་དྲིན་ཆེ་དྲགས་སྨོ་ཟེར་ན། དང་པ་ར་ཟླཝ་དགུ་ཟེར་མི་འདི་ཏེ་ཕོ་བ་ལུ་འབག་སྦེ་འབད་ཞིན་ན་ཏེ་ཟླཝ་དགུ་ཏེ་སྤྱོད་ལམ་ཏེ་ད་ཨ་ནི་ཕོ་བ་གི་བུ་ཚུ་འདི་དང་འཁྲིལ་གྱི་སྤྱོད་ལམ་སྟོན་དགོ་པས། ད་རང་གིས་ག་མནོ་ས་འབད་ནི་མིན་འདུག། ཨིན་མས་གོ། ཡར་ཅིག་ལོང་རུང་སོ་བ་ཅིག་སྡོད་རུང་ཏེ་བཞེས་སྒོ་ཅིག་ཟ་རུང་ཨ་ནི་ཕོ་བ་གི་བུ་ཚུ་འདི་ལུ་གནོད་དང་ཟེར་བའི་གི་ཏེ་བག་ཟོན་འབད་དེ་སྦེ་ཟླཝ་དགུ་འདི་ཏེ་ང་བཅས་ར་གཟུགས་ཁ་ལུ་འབག་སྟེ་སྦེ་ཏེ་ཨ་ནི་ཚུན་ཚོད་དཀའཝ་སྤྱད་དགོ། དེའི་སྐབས་སུ་ལུ་ནང་ན་ཨ་ལུ་འདི་དུམ་གྲ་རེ་སྤར་ཏེ་འབད་རུང་ཟུག་ག་དེ་ཅིག་རྐྱབ། ཏེ་རང་ཟ་དགོ་མནོ་མི་འདི་ཟ་ནི་མིན་འདུག། འབད་དགོ་མནོ་མི་འདི་འབད་ནི་མིན་འདུག། ཏེ་གནམ་མེད་ས་མེད་ཏེ་གཅེས་གཅེས་ཕངས་ཕངས་སྦེ་ཕོཝ་འདི་ནང་ན་ཡོད་པའི་སྒང་ལས་ར་ཨ་ནི་ཚུན་ཚོད་ཏེ་བདག་འཛིན་འཐབ། ང་བཅས་ར་ཅ་ལ་ཅིག་ལག་པར་སྤྲོད་སྦེ་སྦེ་ཡ། ཏེ་ཁྱོད་ཀྱིས་ཨ་ནི་ལག་པ་ལུ་བཟུང་ཞིན་ན་ཆུ་ཚོད་གཅིག་ཨ་ནི་སྦེ་ར་སྡོད་ཟེར་བ་ཅིན་སྡོད་ཚུགས་ག། ལཱ་ཁག་ཨིན། ཕོཝ་ནང་ལུ་ཏེ་ཨ་ལུ་ལྗིད་ཚད་ཏེ་ཀེ་ཇི་གཉིས་གསུམ་གྱི་ལྗིད་ཚད་ཚུ་འབག་སྟེ་ཟླཝ་དགུ་དགུ་རེ་འབག་སྟེ་སྦེ་སྡོད་དགོ་པས། དེ་ཙང་ཙང་སྡོད་ནི་མིན་ནུག། སྤརཝ་མས། ཟུག་རྐྱབ་དགོ་པས། ཏེ་ཨ་ནི་ཚུན་ཚོད་ཀྱི་ཏེ་བཀའ་དྲིན་འཛིན། དེ་ལས་བུ་ཚུ་འདི་ཕྱི་སྐྱེ་བའི་གི་སྐབས་སུ་ལུ་ཤ་དང་རུ་ཏོ་ཕྱེ་སྟེ་འབད་ཞིན་ན་ཏེ་ང་བཅས་ར་གཟུགས་ཁར་ཁབ་ཅིག་བཙུགས་རུང་ག་དེ་ཚུན་ཚོད་ཚཝ་མས་གོ། ཤ་དང་རུ་ཏོ་ཕྱེ་སྟེ་སྦེ་ཏེ་དེ་ལས་ཨ་ནི་སྦེ་ཕྱི་ཁར་སྐྱེ་ཟུག་རྐྱབ། དེ་ལས་ཕྱི་ཁར་ཐོན་ཚར་བའི་གི་ཉིནམ་ལས་ལོ་བཞི་དེ་ཅིག་གི་ནང་ན་ཏེ་ཉིནམ་རེ་ཆུ་ཚར་གཉིས་གཉིས་དེ་རེ་འཁྱུ། ཆབ་གསང་ཚར་བཞི་བཞི་ལྔ་ལྔ་རེ་ཕྱགས། ཏེ་ལོ་བཞི་ལྔ་ཅིག་ཆབ་གསང་ཕྱགས་ཏེ་སྦེ་ཨ་ནི་སྦེ་ཕྱག་ཞུ། དེ་གི་ཤུལ་ལས་དེ་ལས་ཏེ་ཟ་ནི་སྟོན་སླབ་ནི་སྟོན་འབད་ནི་སྟོན་སྦེ་སྦེ་ཏེ་དེ་ལས་ཨ་ནི་ཚུན་ཚོད་ཀྱི་བདག་འཛིན་འཐབ། དེ་ལས་ཆུ་ཡོན་ཏན་སྦྱང་མི་ཟེར་ལོ་ཁལ་ཀ་ཀོ་ཅིག་གི་ནང་ན་རོགས་གྱོན་མི་གི་གོ་ལ་བྱིན་ཚུགསཔ་སྦེ། རོགས་ཟ་མི་གི་བཞེས་སྒོ་བྱིན་ཚུགསཔ་སྦེ། རོགས་འཛུལ་མི་གི་ག་རི་ཏེ་དེ་ལས་མཐུན་རྐྱེན་སྒྲུབ་ཚུགསཔ་སྦེ། ཏེ་རོགས་ལྟ་མི་གི་ཆུ་ཡོན་ཏན་ག་དེམ་ཅིག་སྦོམ་འདི་ཚུ་ལྟ་ཚུགསཔ་སྦེ། ཨ་ནི་ཚུན་ཚོད་ཀྱི་དོན་ལུ་ཏེ་རྐངམ་སིལ་སིལ་ལགཔ་སིལ་སིལ་གྱི་ཏེ་ལཱ་འབད་དཀའཝ་སྤྱད། ཏེ་བུ་ཚུ་འདི་གི་དོན་ལུ་ཨ་ནི་ཚུན་ཚོད་ཏེ་ཕམ་འདི་གིས་ང་བཅས་ར་ལུ་བཀའ་དྲིན་འཛིན། དོ་རུང་ཆུ་ཡོན་ཏན་འདི་ཚང་དོ་རུང་ལཱ་དང་གཡོག་ནང་འཛུལ་གཉེན་ཅིག་རྐྱབ་བུ་གཞི་ཅིག་ཐོན་མི་སྒང་ལས་ད་ཁོང་ལཱ་ནང་འགྱོ་དགོ། ཁོང་གིས་ཨ་ལུ་ལྟ་མི་མེད་ཟེར། དེ་ལས་ཏེ་རང་རྒན་རྒས་འགྱོ། ཡར་ལོང་མ་ཚུགས་སོ་སྡོད་མ་ཚུགས་ཅིག་འགྱོ་རུང་དོ་རུང་ཏེ་མིག་ཏོ་ནང་ལས་ཕར་ཆུ་ཐོན་ཡི་ཐོན་ཡི་ཏེ་ཁོང་གིས་ཨ་ལུ་གི་བུ་རྫི་འབད་འབད་འབད་མི་ཚེ་གཅིག་འདི་ཨ་ནི་ཚུན་ཚོད་ཏེ་དེ་ལས་ད་དཀའཝ་སྤྱད་དེ་སྦེ་ཕམ་འདི་ཏེ་བུ་ཚུ་འདི་ལུ་ག་དེ་ཚུན་ཚོད་ཀྱི་དྲིན་ཅན་མས། དེ་ལས་ངེ་གི་བུ་ཚུ་འདི་སྡོད་ས་གི་ས་དགོ་ཟེར། ཁྱིམ་དགོ་ཟེར། རྡོ་སྟེགས་དགོ་ཟེར། ཨ་ནི་ཚུན་ཚོད་ཏེ་མི་ཚེ་གཅིག་འདི་རང་ཤི་སོང་རུང་ཡང་ཁྱད་མེདཔ་ཅིག་ངེའི་བུ་ཚུ་འདི་མ་ཤིཝ་ཅིག། རང་ན་ཆི་རུང་ཡང་ཁྱད་མེདཔ་ཅིག་ངེའི་བུ་ཚུ་འདི་མ་ནཝ་ཅིག། རང་ག་དེམ་ཅིག་སྐྱོབ་ཆ་ཡར་སོང་རུང་ཡང་ཁྱད་མེདཔ་ཅིག་ངེ་གི་བུ་ཚུ་འདི་ཟ་ནི་ཡོད་སྡོད་ནི་ཡོད་གྱོན་ནི་ཡོད་རོགས་ཀྱི་བུ་སྒྲིང་སྒྲི་སྦེ་སྡོད་ཚུགས་པ་ཅིན་ཟེར། ཨ་ནི་ཚུན་ཚོད་ཀྱི་ཚ་གྱང་ལང་སྡོད་མི་གི་བཀའ་དྲིན་ཅན་འདི་མ་ཟེར་ཨིན། ད་ཨ་ནི་མ་འདི་གི་དྲིན་འདི་དྲན་སྦེ་ཝའི་ང་ལུ་ཨ་ནི་ཚུན་ཚོད་ཀྱི་བཀའ་དྲིན་ཆེ་དྲགས་ཅིག་ཨིན་མས་པ་སྨ་རེ། ངེ་གི་ཕམ་འདི་ཏེ་ད་ང་ཏེ་ཕམ་འདི་ལུ་དྲིན་ལན་ཅིག་འཇལ་དགོ་པས་ཟེར། ཏེ་ཨ་ནི་ཏེ་ཕམ་མི་འདི་གི་བཀའ་དྲིན་འདི་སེམས་ཁར་དྲན་ཞིན་ན་དེ་ལས་འབདན་ཏེ་ཨ་ནི་ཕམ་འདི་གི་ཏེ་དེ་ལས་དྲིན་འཇལ་ནི་ནང་ལུ་གཙོ་བོ་བཏོན་དགོ་ཟེར། དོ་རུང་ད་རེས་ནངས་པ་ང་བཅས་ར་ཆ་ཁྱབ་ཀྱིས་ཏེ་རང་གི་ཕམ་འདི་ཏེ་རང་གི་ཨ་ནི་ཚུན་ཚོད་ཀྱི་དྲིན་ཅན་ཨིན་ཟེར་སླབ་པ་གིས་ཏེ་བུ་ཚུ་ལ་ལུ་ཅིག་གིས་ཕམ་འདི་གི་དྲིན་འདི་མི་བསམ་མ་ཤེས་ན། ཕམ་འདི་གིས་བུ་ཚུ་གི་སེམས་ཁ་ལུ་མ་ཐེབས་ཆུང་ཀུ་ཅིག་སླབ་ད་པ་ཅིན་མ་ཐེབས་ཆུང་ཀུ་ཅིག་འབད་ད་པ་ཅིན་ཏེ་ཨ་ནི་འདི་གུ་རྩིས་ཤིག་ཤོར་ལོ་ན་ཏེ་ཕམ་འདི་གུ་ཏེ་དེ་ལས་མིག་ཏོ་སོབ་དང་ཁ་ངན་པ་སླབ་བྱང་ཕྱད་རྐྱབ་སྦེ་སྦེ་ཏེ་ཨ་ནི་བཟུམ་སྦེ་འབད་མི་ཡང་འདུག། ད་ཨ་ནི་འབདཝ་འདྲཝ་ཅིག་འབད་བ་ཅིན་ཏེ་རང་གི་མི་ཚེ་འདི་ཁྱོད་ར་ཆོས་ག་ཅི་འབད་དགོ་རུང་འབད། ཏེ་ཕན་ག་ཅི་བཏགས་དགོ་རུང་བཏགས། དགེ་བ་ག་ཅི་སྒྲུབ་དགོ་རུང་སྒྲུབ། ཏེ་ཁྱོད་ཀྱི་མི་ཚེ་འདི་མཇུག་འདི་གནམ་མེད་ས་མེད་ལཱ་ཁག་རྐྱབ་དཀའཝ་སྤྱད་སྦེ་སྦེ་ཏེ་ལས་དང་རྣམ་སྨིན་མཐོང་ཆོས་སྦེ་ར་མྱོང་ཞིན་ན་ཏེ་དེ་ལས་དཀའཝ་སྤྱད་དེ་ཕྱི་མ་ཡང་ད་མཐོ་རིས་འདི་འགྱོ་བའི་རྩིས་རྐྱབ་ར་མི་དགོ། ངན་སོང་ལུ་འགྱོ་ནི་ར་ཨིན། ཨ་ནི་འབད་ནི་འདི་གིས་རང་གི་དྲིན་ཅན་གྱི་ཕ་མ་འདི་གནམ་མེད་ས་མེད་བཀའ་དྲིན་ཅན་འབད་ཞིན་ན་ལྷ་བཟུམ་སྦེ་བླམ་བཟུམ་སྦེ་ཏེ་རང་གི་ཏེ་ཕྱག་འཚལ་རུང་ཡང་རིགས་འབད་ཞིན་ན་ཕྱག་ཞབས་ཏོག་ག་དེ་ཅིག་ཞུ་ཚུགས་ཚུགས། ཏེ་ཨ་ནི་ཕ་མའི་དྲིན་སེམས་ལུ་དྲན་ཞིན་ན་ཏེ་ཨ་ནེམ་ཅིག་སེམས་ཁར་བཞག་དགོ་ཟེར། ཏེ་ཨ་ནི་དྲིན་ དྲན་པ་ཟེར། ད་ཨ་ནི་ཕ་མའི་གི་བཀའ་དྲིན་སེམས་ལུ་དྲན་ནི་མ་ཟེར་བཞག་མི་འདི་གིས། ད་ཕམ་འདི་ང་བཅས་ལུ་བཀའ་དྲིན་ཆེ་ཆེ་ཧིང་ག་དེ་ཅིག་སྨོ། ད་ཨ་ནི་སེམས་ལུ་དྲན་སྦེ་འབད་ཞིན་ན་ད་ཕམ་འདི་ངོ་ཤེས་དགོ་པས། ད་ཕམ་འདི་ག་ཨིན་སྨོ་ཟེར་འགྱོ་ཅི་འབད་བ་ཅིན་ང་བཅས་ར་ཆ་ཁྱབ་ཀྱིས་འདི་ད་རེས་ཀྱི་ང་བཅས་ཀྱི་ལུས་རྟེན་བསྐྱེད་པའི་གི་ཕ་མ་འདི་རྐྱངམ་གཅིག་ང་བཅས་ཀྱི་ཕམ་ཨིན་ཟེར་མནོ་བསམ་བཏང་སྟེ་འོང་། ཨ་ནི་ཏེ་འཛོལ་བ་ཨིན་ད། ཏེ་སྐྱེ་བོ་གཅིག་གིས་བར་ཆོད་དེ་སྦེ་ཏེ་ཕ་གིས་བུ་ངོ་མ་ཤེས་བུ་གིས་ཕ་ངོ་མ་ཤེས་པར་ཨ་ནི་སྦེ་ཡར་སོང་པ་མ་གཏོགས་གཅིག་པོ་ལུ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་སྒང་ལས་ནམ་མཁའ་འདི་གིས་གར་ཁྱབ་ཏེ་སེམས་ཅན་གྱིས་ཁྱབ་སྟེ་སྦེ་ཡོད། ཨ་ནི་ནམ་མཁའ་དང་མཉམ་པའི་གི་སེམས་ཅན་ག་ར་ང་བཅས་ཀྱི་དྲིན་ཅན་གྱི་ཕ་མ་ཨིན་ཟེར། ད་ཨ་ནི་ཏེ་སེམས་ཅན་ཕ་མར་ངོ་སྤྲོད་པ་ཟེར་སླབ་ཨིན། སེམས་ཅན་ཕ་མ་ངོ་སྤྲོད་དེ་སྦེ་བྱམས་པ་སྒོམ་ནི་ཡོད་པས། ད་ཨ་ནི་སེམས་ཅན་ཕ་མ་ངོ་སྤྲོད་ཟེརཝ་ད་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་འདི་ང་བཅས་ཀྱི་ཕ་མ་ཨིན་ཟེར་སྒང་ལས་ནམ་མཁའ་དང་མཉམ་པའི་སེམས་ཅན་ཡོད་ཚད་ཅིག་ང་བཅས་ཕམ་འབད་ས་ཨིན་ད། ང་བཅས་སེམས་ཅན་ཡོད་ཚད་ཅིག་སྦེ་གི་ཏེ་བུ་ཚུ་སྦེ་སྐྱེ་བ་ལེན་ཚར་ཡི་ད། ད་ཨ་ནི་སེམས་ཅན་ཐམས་ཅད་ཕ་མ་ཨིན་ཟེར་མི་འདི་ལུ་ཏེ་རྒྱུ་མཚན་བཞི་ཏེ་བཤད་དེ་སྦེ་ཡོད། ཏེ་རིགས་པ་དང་ལུང་གི་སྒོ་ལས་སྦེ་སྒྲུབ་ནི་ཡོད་པས་ད། སེམས་ཅན་ཐམས་ཅད་ང་བཅས་ཀྱི་ཕ་མ་ཨིན། ག་དེ་སྦེ་ཟེར་འགྱོ་ཅི་འབད་བ་ཅིན་ད་སྐྱེ་བ་གྱངས་ཁ་མི་ཆོད་པས་པ་ཏེ། འཁོར་བ་ལུ་ཐོག་མ་མིན་ནུག། སྐྱེ་བ་ལུ་གྱངས་ཁ་མི་ཆོད་པས། ཨིན་མས་གོ། ད་ལྟོ་ཚུན་ཚོད་ང་བཅས་སྐྱེ་ཡི་ར་ཤི་སྐྱེ་ཡི་ར་ཤི་སྐྱེ་ཡི་ར་ཤི་སྟེ་སྦེ་འོང་ནུག། ཚར་རེ་སྐྱེཝ་ད་ཕམ་རེ་འདུག། ད་ཨ་ནི་འཁོར་བ་ཐོག་མ་མེད་པ་ལས་ད་ལྟོ་ཚུན་ཚོད་ཀྱི་ནང་འཁོད་སྐྱེ་བ་གྱངས་ཁ་མ་ཆོདཔ་ཅིག་སྐྱེ་ནུག་གོ། ཚར་རེ་སྐྱེཝ་ད་ཕམ་རེ་འདུག་གོ། ཕམ་འདི་ལུ་ངེས་པ་མིན་འདུག་གོ། ད་ཨ་ནི་འབད་ནི་འདི་གིས་སེམས་ཅན་ཐམས་ཅད་ཕ་མ་ཨིན་ཟེར། དོ་རུང་རིགས་པ་གཞན་ཡང་སེམས་ཅན་འདི་སྐྱེཝ་ད་ལུ་རང་གི་རང་དབང་སྦེ་སྐྱེ་ནི་མེད། ག་ར་ལས་ཀྱི་རྗེས་སུ་འབྲང་ཞིན་ན་སྐྱེ་དགོ། ཏེ་ལས་འདི་ལུ་བཟང་ངན་རྣམ་པ་སྣ་ཚོགས་སྦེ་འབད་བའི་སྒང་ལས་ཏེ་སྐྱེ་བ་ཡང་བཟང་ངན་རྣམ་པ་སྣ་ཚོགས་ཅིག་ཏེ་ལེན་དགོ་པས། མར་དམྱལ་བ་མནར་མེད་ལས་ཡར་སྲིད་པའི་རྩེ་མོ་ཚུན་ཚོད་ཀྱི་ནང་འཁོད་ལུ་ཏེ་གནས་ག་ཏེ་ལུ་ཡང་ཏེ་སྐྱེ་ཚར་འདུག། སེམས་ཅན་ག་ཅི་གི་ལུས་ཡང་ལེན་ཚར་འདུག། སེམས་ཅན་ག་གི་ཕོ་བ་ལུ་ཡང་གནས་བཅའ་ཚར་འདུག། ཏེ་དེ་འབད་ནི་འདི་གིས་སེམས་ཅན་ཐམས་ཅད་ཕ་མ་ཨིན་ཟེར་མི་གི་འདི་ལུ་རིགས་པ་ཨ་ནི་སྦེ་ཡོད་པས། ཏེ་ལུང་འདི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་གྱངས་ཁ་མ་ཆོདཔ་སྦེ་མདོ་རྒྱུད་བསྟན་བཅོས་ནང་ལུ་ཏེ་མ་ཡི་ཐུག་མཐའ་རྒྱ་ཤུག་རྩེ་དགུ་ཙམ། རིལ་བུ་བགྲངས་ཀྱང་ས་ཡིས་ལང་མི་འགྱུར་ཟེར། རང་གི་མ་འདི་གིས་གྱངས་ཁ་ཅིག་རྐྱབ་འགྱོ་ཅི་འབད་བ་ཅིན་ཏེ་འཇིག་རྟེན་གྱི་ཁམས་འདི་ས་ཆེན་པོ་འདི་དག་པ་འགྱོ་སྟེ་འབད་ཞིན་ན་ཏེ་རུས་སྦེ་བཅད་དེ་ཨའི་གི་གྱངས་ཁ་རྐྱབ་འགྱོ་ཅི་འབད་བ་ཅིན་སེམས་ཅན་གཅིག་གིས་མ་ཡི་གྱངས་ཁ་མ་རྫོགསཔ་ལས་འཇིག་རྟེན་ཁམས་ཀྱི་ས་ཆེན་པོ་འདི་གི་གྱངས་ཁ་འདི་རྫོགས་ཡར་འགྱོ་ཟེར་སྒང་ལས་ཏེ་སྐྱེ་བོ་གྱངས་ཁ་ར་མ་ཆོད་པའི་གི་ལོ་རྒྱུས་མེད་པ་ཨིན་མས་གོ། ཏེ་ཨ་ནི་བཟུམ་དེ་བཟུམ་སྦེ་རེ་རེ་བདག་ཉིད་རུས་པའི་ཕུང་པོ་ཟེར་ཏེ་ང་བཅས་ར་ཤི་སྟེ་སྦེ་སྐྱེ་བོ་ལེན་མི་གི་ཏེ་ཤི་ཡི་གི་རུ་ཏོ་གི་ཕུང་པོ་འདི་སྤུངས་བཞག་པ་ཅིན་རིའི་རྒྱལ་པོ་རི་རབ་ལས་ཀྱང་མཐོ། ཨའི་གི་བུ་ཚུ་སྦེ་སྐྱེས་ཏེ་སྦེ་ཨའི་ལས་ཨོམ་འཐུང་ཐུབ་པའི་གི་ཨོམ་འདི་བསགས་པ་ཅིན་ཏེ་རྒྱ་མཚོ་ཆེན་པོ་བཞི་ལས་ཀྱང་ལྷག་པའི་གི་ཨོམ་འཐུང་སྟེ་སྦེ་འཁོར་བ་ནང་སྐྱེ་བོ་ལེན་ཚར་བའི་གི་ཏེ་ལུང་ལེ་ཤ་ཅིག་དཔེ་དང་བཅས་སྦེ་ཏེ་ཨ་ནི་སྦེ་སྟོན་ཏེ་སྦེ་ཡོད། ཨ་ནི་འབདཝ་ད་སེམས་ཅན་ཐམས་ཅད་ང་བཅས་ཀྱི་ཕ་མ་ཨིན་ཟེར་སེམས་ཅན་ཕ་མར་ངོ་སྤྲོད་ཟེར་ཏེ་རིགས་པ་དང་ལུང་གི་སྒོ་ནས་སེམས་ཅན་ག་ར་ང་བཅས་ཀྱི་ཕ་མ་ཨིན་ཟེར་ཨ་ནི་ང་བཅས་ར་ཁ་ཙམ་ཅིག་སྦེ་མེན་པར་ཞིན་ན་སེམས་ལུ་ངེས་ཤེས་ཅིག་ར་ཏེ་འོང་དགོ་ཟེར། ད་ཨ་ནི་སེམས་ཅན་ཐམས་ཅད་ཕ་མ་ཨིན་པ་ངོ་ཤེས། ཕ་མ་ཐམས་ཅད་དྲིན་ཅན་ཨིན་པ་ཏེ་ཤེས་པའི་སྒང་ལས་ད་ག་ཅི་འབད་དགོཔ་སྨོ་ཟེར་ན་ང་བཅས་ར་དགེ་བ་དགེ་རྩ་ག་ཅི་སྒྲུབ་སྟེ་འབད་ས་ཅི་རུང་ཁ་ཏོན་དགེ་སྦྱོར་ག་ཅི་བཏང་སྟེ་འབད་ས་ཅི་རུང་ང་བཅས་ཀྱིས་སེམས་ཅན་གྱི་དོན་ལུ་ཟེར་བཏང་དོ་བ་འདི་སྨོ། ཨ་ནི་བཏང་དགོ་མི་འདི་རྒྱུ་མཚན་ག་ཅི་གིས་མས་ཏེ། དེ་སྦེ་བཏང་དགོ་མི་འདི་སེམས་ཅན་ཐམས་ཅད་ང་བཅས་ཀྱི་ཕ་མ་ཨིན་པས། ཕ་མ་ཐམས་ཅད་ང་བཅས་ལུ་དྲིན་ཅན་ཨིན་པས། དྲིན་ཅན་གྱི་ཕ་མ་འདི་ཚུ་ད་ལྟོ་ཏེ་འགྲོ་བ་རིགས་དྲུག་གི་གནས་ནང་ལུ་ཏེ་སྐྱེ་བོ་ཏེ་འདྲ་མི་འདྲ་རྣམ་པ་སྣ་ཚོགས་ཅིག་ལེན་ཏེ་སྦེ་ཆོས་ངོ་མ་ཤེས། ཏེ་འཁོར་བའི་སྡུག་བསྔལ་བསམ་གྱིས་མི་ཁྱབ་པ་མྱོང་སྟེ་སྦེ་ཏེ་འཁོར་བའི་སྡུག་བསྔལ་ནང་ཚུད་དེ་སྦེ་ཡོད་པ་ཏེ། ད་ཨ་ནི་ཡོདཔ་ནང་ལུ་ད་ཨ་ནི་ལུ་ཏེ་ང་བཅས་ཀྱིས་དེ་ཚུ་ག་ར་ང་བཅས་ཀྱི་ཕ་མ་ཨིན་མས། དེ་ཚུ་ག་ར་ང་བཅས་ཀྱི་དྲིན་ཅན་ཨིན་པས། དྲིན་ཅན་གྱི་ཕ་མ་དེ་ཚུ་འཁོར་བའི་སྡུག་བསྔལ་དེ་བཟུམ་ཅིག་མྱོང་སྟེ་སྦེ་ཡོདཔ་ད་ལུ་ཏེ་ང་བཅས་ཆགས་ག་ཏེ་དཔེ་བཞག་པ་ཅིན་ད་ལྟོ་གི་ལུས་རྟེན་བསྐྱེད་པའི་གི་ཕམ་འདི་ སྡུག་བསྔལ་ཅིག་ཕོག་ན་ཚ་ཅིག་ཕོགཔ་ད་ང་བཅས་ག་དེ་ཚུན་ཚོད་ཀྱིས་ཟུག་རྐྱབ། ང་བཅས་ག་དེ་ཚུན་ཚོད་ཀྱིས་ཚ་གྱང་ལང་། ང་བཅས་ག་དེ་ཚུན་ཚོད་ཀྱིས་ཁོང་ལུ་བདེ་སྐྱིད་འདུག། ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཅན་ཐམས་ཅད་ང་བཅས་ལུ་ད་རེས་ཀྱི་ཕམ་འདི་གིས་མཛད་པའི་གི་དྲིན་ཅན་ཅིག་ཁོང་གིས་ང་བཅས་ལུ་བཀའ་དྲིན་མཛད་ས་འདུག་པ་ཏེ། ཏེ་ད་ཁོང་ཆ་ཁྱབ་འདི་ཏེ་ད་རེས་ཀྱི་ཕམ་དང་མི་འདྲ་ཡ། ཏེ་ད་རེས་ཕམ་འདི་མི་ལུས་ཅིག་ཐོབ་སྟེ་འདུག། ཁོང་ཆ་ཁྱབ་འདི་མར་དམྱལ་བ་ཚ་གྲང་གི་སྡུག་བསྔལ་ནང་ལས་ཕར་ཏེ་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ནང་ལས་ཕར་དུད་འགྲོ་གླེན་ཞིང་རྨོངས་པའི་གི་སྡུག་བསྔལ་གྱངས་ཁ་མ་ཆོདཔ་སྦེ་མྱོང་སྡོད་ནུག། དེ་ལུ་མནོ་བསམ་ཅིག་བཏངམ་ད་ཏེ་དོན་ཧིང་ཟུག་རྐྱབ་མིག་ཏོ་ནང་མིག་ཆུ་མ་ཐིགཔ་ཅིག་གི་ཏེ་དེམ་ཅིག་སྙིང་རྗེ་ཅིག་ང་བཅས་ལུ་འོང་ར་འོང་དགོ་པ་ཏེ། ད་ཨ་ནེམ་ཅིག་ཏེ་ད་དང་པ་ར་སེམས་ཅན་ཕ་མ་ཨིན་པ་ངོ་སྤྲོད། ཕ་མ་དྲིན་ཅན་ཨིན་པ་ཏེ་དེ་ལས་ཤེས་ཞིནམ་ལས་ཏེ་དེ་ལས་འབདན་ཏེ་དྲིན་གཟོ་དགོ་པས། ད་ཨ་ནི་དྲིན་གཟོ་ནང་ལུ་ང་བཅས་ཀྱིས་སེམས་ཅན་ཐམས་ཅད་ལུ་དྲིན་ལན་འདི་རང་གིས་འཇལ་བ་ཅིན་འཇམ་ཏོང་ཏོ་ཨིན། འཇམ་ཏོང་ཏོ་སྦེ་འཇལ་ཚུགས། ཏེ་ག་དེ་སྦེ་འཇལ་ནི་ཟེར་བ་ཅིན་ཏེ་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་བའི་སྐབས་སུ་ལུ་ཏེ་མ་འདི་ལུ་བྱམས་པ་གི་སེམས་ཅིག་སྒོམ། མ་འདི་བཀའ་དྲིན་དྲན་ཞིནམ་ལས་མ་འདི་ལུ་བྱམས་པའི་གི་སེམས། ཏེ་དེ་ལས་བྱམས་པའི་གི་སེམས་འདི་སྒོམ་ཞིནམ་ལས་ཏེ་བྱམས་པ་ལས་སྦེ་ཏེ་དེ་ལས་ད་ཕ་མ་འདི་ལུ་ཏེ་བཀའ་དྲིན་སེམས་ལུ་དྲན་མི་སྒང་ལས་ཏེ་དེ་ལས་ཕ་མ་འདི་ལུ་ཕན་བཏགས་དགོ་པས་མནོ། ཕ་མ་སེམས་ཅན་བདེ་བ་རྒྱུ་འབྲས་གཉིས་དང་ལྡན་འདོད་ཀྱི་བྱམས་པའི་གི་སེམས་ཅིག་ཐོན་ནུག། ད་ཨ་ནི་བྱམས་པའི་གི་སེམས་འདི་གིས་སེམས་ཅན་བདེ་བ་རྒྱུ་འབྲས་གཉིས་དང་ལྡན་པར་བྱེད་པའི་གི་བློ་ཨིན། ཏེ་བློ་ཨ་ནི་སྐྱེས་ཏེ་སྦེ་འོང་མི་སྒང་ལས་ཏེ་སྙིང་རྗེ་གི་སེམས་འདི་རང་བཞིན་གྱིས་ཐོན་ནུག་མས། སེམས་ཅན་བདེ་བ་རྒྱུ་འབྲས་གཉིས་དང་ལྡན་དགོ་པ་ཅིན་སྡུག་བསྔལ་དང་བྲལ་དགོ། ཏེ་སྡུག་བསྔལ་དང་བྲལ་དགོ་པའི་སྒང་ལས་ཨ་ནི་སེམས་ཅན་སྡུག་བསྔལ་ལས་ཏེ་འདོན་པའི་གི་བློ་འདི་ལུ་སྙིང་རྗེ་ཟེར་སླབ་ཨིན། ད་ཨ་ནི་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་མི་འདི་གིས་ང་བཅས་ཀྱི་སེམས་འདི་ལུ་བྱམས་པ་དང་སྙིང་རྗེ་གི་སེམས་ཅིག་ཏེ་དེ་ལས་འོང་མི་ད། ད་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་ནང་ལུ་ཨ་ནི་སྙིང་རྗེ་འདི་གི་ཡུལ་ནམ་མཁའ་དང་མཉམ་པའི་གི་སེམས་ཅན་ཐམས་ཅད་ལུ་དམིགས་ཞིནམ་ལས་འབད་ཞིནམ་ལས་ད་སེམས་ཅན་ཐམས་ཅད་འཁོར་བའི་སྡུག་བསྔལ་ལས་བཏོན་དགོཔ་འདྲཝ་ཅིག་འབད་བ་ཅིན་ད་ག་ཅི་གིས་བཏོན་ཚུགས་པས་ཟེར་ན། ད་ཨ་ནི་སེམས་ཅན་འཁོར་བའི་སྡུག་བསྔལ་ལས་བཏོན་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་སྐྱབས་ཞུ་དགོ་པས་དང་པ་ར། ཏེ་སྐྱབས་འདི་ག་ལུ་ཞུ་ནི་ཟེར་ན་ཏེ་བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ་ཟེར་སྒང་ལས་ཏེ་དང་པ་ར་བླ་མ་སངས་རྒྱས་ཆོས་ཀྱི་སྐུ་འདི་ལུ་སྐྱབས་ཞུ་ནི། ད་སངས་རྒྱས་ཆོས་ཀྱི་སྐུ་ཟེར་མི་འདི་ད་ཕར་ང་བཅས་ར་ལས་ད་ལྟོ་ང་བཅས་ཀྱིས་སངས་རྒྱས་ཟེར་བ་ཅིན་ཕར་ཏེ་ང་བཅས་ར་ལས་ལོགས་སུ་ཅིག་ཏེ་དེ་ལས་ཡོདཔ་སྦེ་ཨ་ནི་བཟུམ་སྦེ་མནོ་བསམ་བཏང་ནི་ཅིག་ཡོད་ཨིན་མས་གོ། སངས་རྒྱས་ཆོས་ཀྱི་སྐུ་འདི་དེ་སྦེ་མེན། སངས་རྒྱས་ཆོས་ཀྱི་སྐུ་འདི་ག་ཨིན་མོ་ཟེར་ན་རང་སེམས་ཆོས་སྐུ་ཟེར་སླབ་འོང་། ཤེས་མི་འགྱུར་བའི་བདེ་ཆེན་དང་། རྣམ་ཀུན་མཆོག་ལྡན་གྱི་སྟོང་ཉིད་ཟེར་སླབ་འོང་། ཐབས་ཤེས་ཟུང་འཇུག་གི་ངོ་བོ་ཟེར་སླབ་འོང་། རང་གི་སེམས་ཀྱི་ཡིན་ལུགས། སེམས་ཀྱི་གཤིས་ལུགས། སེམས་ཀྱི་གནས་ལུགས། སེམས་ཀྱི་ངོ་བོ་ཨ་ནི་ཆོས་སྐུ་ཨིན་ཟེར་སླབ་ཨིན། ད་སངས་རྒྱས་ངོ་མ་འདི་ཨ་ནི་ཨིན་ད། ད་ཨ་ནཱ་སངས་རྒྱས་ཆོས་ཀྱི་སྐུ་འདི་ལུ་སྐྱབས་ཞུ་ནི་ཨིན་ད། ཏེ་སངས་རྒྱས་ཆོས་ཀྱི་སྐུ་ལུ་སྐྱབས་ཞུ་བའི་སྐབས་སུ་ལུ་རང་སེམས་ཆོས་སྐུ་འདི་ལུ་སྐྱབས་ཞུཝ་ཨིན་པས་ད། ད་ཨ་ནི་ཏེ་ནམ་ཅིག་ང་བཅས་ཀྱིས་སངས་རྒྱས་ཆོས་ཀྱི་སྐུ་གི་ཞལ་མཇལ་ཚུགས་ག་ཟེར་བ་ཅིན་ཨིན་མས་གོ། ད་ཚོགས་བསགས་སྒྲིབ་སྦྱང་འདི་འབད་ནི་ར་ཨིན། ཚོགས་བསགས་སྒྲིབ་སྦྱང་འདི་འབད་དེ་སྦེ་ནམ་ཅིག་བསོད་ནམས་དང་ཡེ་ཤེས་ཀྱི་ཚོགས་འདི་རྫོགས་པའི་སྒང་ལས་ཏེ་རང་གི་སེམས་ཀྱི་དྲི་མ་ག་ར་ཕར་དག་ན་ཏེ་ཨ་ནི་སྒང་ལས་རང་སེམས་ཆོས་ཀྱི་སྐུ་ཏེ་ཞལ་མཇལ་ཏེ་རང་སངས་རྒྱས་པའི་དེ་སྒང་ལས་སྨོ། རང་སེམས་རང་གི་སེམས་དོན་ཆོས་སྐུ་འདི་ཏེ་རང་གིས་རྟོགས་ཏེ་སྦེ་འོང་། ད་ཨ་ནི་འབདཝ་ད་ཏེ་དང་པ་ར་སངས་རྒྱས་ཆོས་ཀྱི་སྐུ་ཟེར་མི་འདི་ཏེ་ལོངས་སྤྱོད་རྫོགས་པའི་སྐུ་དང་སྤྲུལ་པའི་སྐུ་ཐམས་ཅད་ཀྱི་ཏེ་གཞི་རྩ་བ་ཨ་ནི་ཏེ་ཆོས་སྐུ་འདི་ཨིན། ཏེ་གཙང་མ་ར་བླ་མ་སངས་རྒྱས་ཆོས་ཀྱི་སྐུ་འདི་ལུ་ཏེ་སྐྱབས་ཞུ་སྦེ་ཏེ་སྐྱབས་སུ་མཆིའོ་ཟེར།